ཨོ་ལགས་སོ། ཆོས་ཀྱི་ས་བོན་གྱི་རྒྱུན་ལམ་གྱི་ཐོག་ལུ་བྱོན་མི་གི་ཆོས་གྲོགས་རྒན་གཞོན་བར་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་ཡང་བསྐྱར་དུ་བྱོན་པ་ལེགས་སོ་ཡོད་ཟེར་ཞུ་དོ། ད་ག་ར་ལེགས་ཤོམ་སྦེ་ར་བཞུགས་ཏེ་ཡོདཔ་འོང་མནོ་བའི་གི་རེ་བ་དང་གཅིག་ཁར་ཏེ་ང་ཤཱཀྱའི་དགེ་སྦྱོང་འཇམ་དབྱངས་ཆོས་ཀྱི་རྒྱ་མཚོ་ཨིན་ཟེར་ཞུ་ནི་ལགས། ད་ཆོས་ཀྱི་ས་བོན་གྱི་རྒྱུན་ལམ་གྱི་ཐོག་ལུ་ཏེ་ད་དང་ཞག་སྤྱི་ཟླ་གསུམ་པ་དེ་ཅིག་ལས་འགོ་བཙུགས་ཏེ་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ར་བདག་ཅག་གི་སྟོན་པ་མཉམ་མེད་ཤཱཀྱའི་རྒྱལ་པོ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱི་རྣམ་ཐར་དེ་ཏེ་ད་ང་བཅས་ར་ཀི་དེབ་ཅིག་གཞིར་བཟུང་འབད་ཞིནམ་ལས་མར་རིམ་པ་བཞིན་དུ་ཕུལ་ཞིནམ་ལས་ཏེ་ད་ཁ་ཙ་ཁ་ཉིནམ་བདུན་ཕྲག་གི་ནང་ན་ལུ་ཏེ་མཇུག་བསྡུ་ཚུགས་ཅི་ཟེར་ཞུ་ནི་ལགས། ཏེ་འདི་ལུ་ང་ར་ཡང་ཏེ་གནམ་མེད་ས་མེད་ཀྱི་སེམས་དགའ་ཡི་ཟེར་ཞུ་ནི་ལགས། ཏེ་ནཱ་བུ་འབད་དེ་འབད་ས་ཅི་རུང་ཏེ་ལེགས་ཤོམ་སྦེ་ར་སྙན་གསན་ཏེ་གི་སྦེ་ཏེ་སངས་རྒྱས་བཅོམ་ལྡན་འདས་ཀྱི་མཛད་པ་འཕྲིན་ལས་འདི་ཚུ་དུམ་གྲ་རེ་ཧ་གོ་ཞིནམ་ལས་ཏེ་སྔར་དང་མི་འདྲ་བའི་གི་ཏེ་རང་རང་སོ་སོའི་གི་རྒྱུད་ལུ་ཏེ་སངས་རྒྱས་བཅོམ་ལྡན་འདས་ལུ་དད་པ་ཏེ་དེ་སྦེ་འཁྲུངས་འཁྲུངས་འོང་མནོ་བའི་གི་རེ་བ་ཏེ་དེ་སྦེ་ཡོད་ཟེར་ཞུ་ནི་ལགས། ད་ང་ར་གི་ཆོས་ཀྱི་ས་བོན་གྱི་རྒྱུན་ལམ་གྱི་ཐོག་ལུ་ཏེ་ད་བདུན་ཕྲག་རེ་ལུ་ཚར་རེ་ཚར་རེ་འབད་ཞིནམ་ལས་ཆོས་དང་འབྲེལ་བའི་གི་གཏམ་འདི་ཚུ་མར་ཞུ་དང་ཞུ་བཞིན་པ་ཡོད་མི་དེ་གཙོ་བོ་ད་ང་ར་ཆོས་པ་ཅིག་སྦེ་དེ་ལས་ང་བཅས་ར་འབྲུག་གི་རྒྱལ་ཁབ་ཀྱི་མི་སེར་འདི་ཚུ་ག་ར་ཆོས་ལུ་དད་པ་ཡོད་པའི་གི་མི་སེར་ཅིག་སྦེ་ཨིན་ཏེ་གི་འབད་ས་ཅི་རུང་རང་བཟུམ་སྦེ་བཤད་གྲྭ་ནང་ལས་ཕར་ཞུགས་ཞིནམ་ལས་དམ་པའི་གི་ཆོས་ལུ་ཐོས་བསམ་སྒོམ་གསུམ་འབད་ནི་གི་གོ་སྐབས་ཏེ་ཐོབ་ནི་མེད་པ་ལུ་བརྟེན་ཏེ་ད་ཨ་ནི་མ་ཐོབ་མི་འདི་ཚུ་གི་མཐའ་དོན་ལུ་དམིགས་ཏེ་ཏེ་ང་ར་གིས་ཤེས་ཤེས་མཐོང་མཐོངམ་ཅིག་ཏེ་ད་དྲ་ལམ་བརྒྱུད་དེ་གི་སྦེ་ཡོངས་འབྲེལ་བརྒྱུད་དེ་གི་ཕུལ་བ་ཅིན་ཏེ་དུམ་གྲ་ཅིག་ཏེ་ཕན་ཐོགས་ནི་ཨིན་པས་ཟེར་དེ་སྦེ་མནོ་བསམ་བཏང་སྟེ་གི་སྦེ་ཏེ་ང་གིས་དེ་སྦེ་ཕུལ་དོ་ཟེར་དེ་སྦེ་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་ལས་ཕར་འབད་དེ་གི་འབད་ས་ཅི་རུང་ཏེ་ང་ར་གིས་ཕུལ་ནི་གི་རེ་བ་ཡོད། ཏེ་ཕུལཝ་ད་ལུ་གཙོ་བོ་ཏེ་ནཱ་བུ་ལུ་དགོཔ་ཁག་ཆེ་བའི་གི་རིགས་འདི་ཚུ་གི་ཐོག་ལུ་ཕུལ་ནི་གི་མནོ་བསམ་ཨིན། དེ་ཡང་ད་ནཱ་བུ་གི་ཐུགས་ཀྱི་འདོད་པ་ལྟར་དུ་སྦེ་ཕུལ་ནི་གི་མནོ་བསམ་ཨིན། ད་ཨ་ནི་འབདཝ་ད་ལུ་ད་ནཱ་བུ་གི་ཐུགས་བཞེད་དང་ནཱ་བུ་གི་ཐུགས་འདོད་བློ་འདོད་འདི་ཚུ་ག་དེ་སྦེ་ཡོདཔ་ཨིན་ན་ཏེ་ང་གིས་མི་ཤེས་ནི་ཨིན་པས། ད་ཨ་ནི་ཤེས་ནི་གི་དོན་ལུ་ཏེ་ནཱ་བུ་གི་ཐུགས་ཀྱི་དོགས་པ་དེ་ལས་དགོཔ་ཁག་ཆེ་བའི་གི་རིགས་ག་ཅི་མཁྱེན་འདོད་ཡོདཔ་ཨིན་ན་དེ་ཚུ་ཏེ་ང་ལུ་གསུངས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ཏེ་ང་ལུ་གསུངས་པའི་སྐབས་སུ་ཏེ་ད་གཙོ་བོ་ང་བཅས་ད་དངོས་སུ་སྦེ་ཏེ་ད་མཇལ་འཕྲད་གནང་ཞིནམ་ལས་ཟེར་ན་མིན་འདུག། ཏེ་དངོས་སུ་སྦེ་ནཱ་བུ་དང་གཅིག་ཁར་ལུ་ཕྱད་ཞིནམ་ལས་ཏེ་དེ་སྦེ་གསུང་ནི་གི་གོ་སྐབས་འདི་ང་ལུ་ག་ཅི་ལོ་ནཱ་བུ་ལུ་མིན་འདུག། ཏེ་ཨ་ནི་འབདཝ་ད་ལུ་ནཱ་བུ་གིས་ང་ལུ་གསུངམ་ད་ལུ་ཏེ་ད་ང་བཅས་ར་ད་རེས་ནངས་པ་ཡོངས་འབྲེལ་ཏེ་གདོང་དེབ་ཕེསི་བུཀ་དང་ཨིནསི་ཊ་གརམ་འདི་ཚུ་ནང་ལས་ཕར་ཏེ་བརྒྱུད་དེ་གི་སྦེ་ང་ལུ་གསུང་གནང་ཟེར་ཞུ་ནི་ལགས། ཏེ་ང་གི་ཡོངས་འབྲེལ་གདོང་དེབ་ཕེསི་བུཀ་བཟུམ་ཅིག་འབད་བ་ཅིན་ཏེ་ད་ཨ་ཙརྱ་འཇམ་དབྱངས་ཆོས་ཀྱི་རྒྱ་མཚོ་ཟེར་དེ་སྦེ་ཡོད་ཟེར་ཞུ་ནི་ལགས། ཏེ་ང་ར་གི་ཨིནསི་ཊ་གརམ་བཟུམ་ཅིག་འབད་བ་ཅིན་ཏེ་མོ་ཌརན་མོངཀ་ཨོ་ཕི་ཤལ་ཟེར་དེ་སྦེ་ཡོད་ཟེར་ཞུ་ནི་ལགས། ད་དེ་ཚུ་ང་གིས་ཏེ་མར་ཌིསི་ཀིརིཔ་ཤཱན་ནང་ལུ་ཏེ་ཕུལ་བཞག་འོང་། ཏེ་ཨ་ནཱ་ལུ་གཟིགས་ཞིནམ་ལས་ཏེ་ང་ལུ་ཕེསི་བུཀ་དང་ཨིནསི་ཊ་གརམ་གང་རུང་ཅིག་ནང་ལུ་འབྲེལ་བ་ཏེ་གནང་ཞིནམ་ལས་དེ་ལས་ནཱ་བུ་གི་ཐུགས་ཀྱི་བཞེད་དགོངས་དང་ནཱ་བུ་ཐུགས་ཀྱི་བློ་འདོད་དང་ཐུགས་ཀྱི་དོགས་པ་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་ཏེ་ང་ལུ་གསུང་གནང་། ཏེ་ང་གིས་ནཱ་བུ་ལུ་ཏེ་ལན་འདི་ཏེ་ང་གིས་གློག་བརྙན་ཐུང་ཀུ་རེ་ཐུང་ཀུ་རེ་བཟོ་ཞིནམ་ལས་ཏེ་དེ་སྦེ་ཕུལ་ནི་གི་མནོ་བསམ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་གིས་ཡང་ཏེ་ནཱ་བུ་ལུ་ཕན་པའི་གི་བསམ་པ་ཀུན་ནས་བསླངས་ཞིནམ་ལས་ཤེས་ཤེས་མཐོང་མཐོང་ཅིག་གོ་བདེ་ཏོག་ཏོ་གི་ཐོག་ལས་བཟོ་ཞིནམ་ལས་ཕུལ་ནི་གི་མནོ་བསམ་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ནཱ་བུ་གིས་ཡང་ཏེ་ང་གིས་ཕུལ་མི་དེ་གཙོ་བོ་འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་ཕན་པའི་གི་བསམ་པ་ཀུན་ནས་བསླངས་ཞིནམ་ལས་ཕུལ་བ་ལུ་བརྟེན་ཏེ་ཏེ་ནཱ་བུ་གིས་ཡང་གློག་བརྙན་ཐུང་ཀུ་འདི་ཚུ་དུམ་གྲ་རེ་ཏེ་ཕར་དང་ཚུར་བཀྲམ་སྤེལ་མཛད་ཞིནམ་ལས་ཏེ་ང་བཅས་ག་ར་གིས་ར་དམ་པའི་གི་ཆོས་ལུ་དུམ་གྲ་ཅིག་ཏེ་གོ་རྟོགས་ཡོདཔ་སྦེ་ཏེ་བཟོ་གེ་ཟེར་དེ་སྦེ་ཞུ་ནི་ལགས། ང་བཅས་ག་ར་གིས་མཉམ་རུབ་ཀྱི་ཐོག་ལས་ཏེ་དེ་སྦེ་འབད་གེ་ཟེར་ཞུ་ནི། ཏེ་ང་གིས་ཞུ་མི་གིས་ཞུ། ཏེ་ནཱ་བུ་གིས་ཕར་དང་ཚུར་བཀྲམ་སྤེལ་མཛད་མི་གིས་མཛད་འབད་བ་ཅིན་ཏེ་ད་རེས་ནངས་པ་ཏེ་ད་ཕྱག་ལུ་འགྲུལ་འཕྲིན་མེདཔ་ན་མ་ཤེས་ཏེ་ཡོད་ཚད་ཐམས་ཅད་ལུ་ཏེ་ང་བཅས་ར་ཡུ་ཊུབ་དང་གདོང་དེབ་ཕེསི་བུཀ་འདི་ཚུ་ཏེ་གཟིགས་ཚུགས་པའི་གི་ཕན་ཐོགས་དང་གོ་སྐབས་དེ་སྦེ་ཡོད་པ་ལུ་བརྟེན་ཏེ་ཏེ་ག་ར་གིས་ར་ཏེ་གསན་ཚུགས་པའི་གོ་སྐབས་ཡོད་ཟེར་དེ་སྦེ་ཞུ་ནི། དེ་འབད་ནི་དེ་གིས་ཏེ་ནཱ་བུ་གིས་འབད་དེ་འབད་ས་ཅི་རུང་དུམ་གྲ་རེ་གློག་བརྙན་ཐུང་ཀུ་འདི་ཚུ་ཕར་དང་ཚུར་ཏེ་སྤེལ་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་དེ་སྦེ་ཞུ་ནི་ལགས། ད་སངས་རྒྱས་བཅོམ་ལྡན་འདས་ཀྱི་རྣམ་ཐར་འདི་ཞུ་ཚར་སྦེ་ད་རིས་ལས་འགོ་བཙུགས་ཏེ་གི་སྦེ་ནཱ་བུ་ལུ་ཏེ་རྗེ་བཙུན་སྒྲོལ་མ་གི་ལོ་རྒྱུས་འདི་ནཱ་བུ་ལུ་ཕུལ་ནི་སྦེ་དེ་སྦེ་མནོ་བསམ་བཏང་ཡི་ཟེར་ཞུ་ནི་ལགས། ད་རྗེ་བཙུན་སྒྲོལ་མ་གི་ལོ་རྒྱུས་འདི་ནཱ་བུ་ལུ་ཕུལ་ནི་སྦེ་མནོ་བསམ་བཏང་མི་འདི་ཡང་གཙོ་བོ་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་ མི་སེར་ཆེ་འབྲིང་ཆུང་གསུམ་ག་ར་གིས་ར་རྗེ་བཙུན་སྒྲོལ་མ་ལུ་གསོལཝ་བཏབ། རྗེ་བཙུན་སྒྲོལ་མ་ལུ་བསྒོམ། ཏེ་ནམ་རྒྱུན་དུ་རྗེ་བཙུན་སྒྲོལ་མ་གི་བསྟོད་པ་འདི་ཚུ་ཞལ་འདོན་གནང་ཞིནམ་ལས་དེ་སྦེ་བཞུགས་དང་བཞུགས་བཞིན་པ་ཡོད། ད་ཨ་ནི་འབདཝ་ད་ལུ་རྗེ་བཙུན་སྒྲོལ་མ་ལུ་གསོལཝ་བཏབ། རྗེ་བཙུན་སྒྲོལ་མ་གི་བསྟོད་པ་འདི་ཚུ་ཞལ་འདོན་གནང་པའི་སྐབས་སུ་རྗེ་བཙུན་སྒྲོལ་མ་གི་ལོ་རྒྱུས་འདི་ཚུ་ཤེས་ཞིནམ་ལས་རང་གི་སེམས་ཁ་ལུ་དྲན་ཞིནམ་ལས་ཏེ་དེ་སྦེ་འབད་དཔ་འགྲོ་སོང་ཅིག་འབད་བ་ཅིན་ནམ་རྒྱུན་དང་མ་འདྲ་བའི་གི་ཕན་ཐོགས་ཡོདཔ་ལུ་བརྟེན་ཏེ་ཏེ་ང་གིས་ན་བུ་ལུ་དགོཔ་ཁག་ཆེ་བའི་རིགས་ཅིག་ཨིན་པས་ཟེར་མནོ་བསམ་བཏང་ཞིནམ་ལས་ད་རིས་ལས་འགོ་བཙུགས་ཏེ་གི་སྦེ་ཏེ་ང་གིས་རྗེ་བཙུན་སྒྲོལ་མ་གི་ལོ་རྒྱུས་ཅིག་ཏེ་ཕུལ་ནི་སྦེ་མནོ་བསམ་བཏང་མི་དེ་རྒྱུ་མཚན་འདི་ལས་བརྟེན་ཏེ་གི་སྦེ་ཨིན་ཟེར་དེ་སྦེ་ཞུ་ནི་ལགས། ད་རྗེ་བཙུན་སྒྲོལ་མ་གི་ལོ་རྒྱུས་འདི་ཡང་སྤྱིར་བཏང་ཏེ་རྗེ་བཙུན་སྒྲོལ་མ་ཟེར་མི་དེ་གནམ་མེད་ས་མེད་ཀྱི་ལྷ་མོ་ཏེ་ད་སངས་རྒྱས་བཅོམ་ལྡན་འདས་ཀྱི་ཕྲིན་ལས་ཀྱི་ངོ་བོ་མཛད་པ་ཕྲིན་ལས་བསམ་གྱིས་མི་ཁྱབ་པ་ཅིག་མཛད་དེ་བཞུགས་མི་གི་ལྷ་མོ་ཅིག་འབདཝ་ལུ་བརྟེན་ཏེ་ཁོང་གི་ལོ་རྒྱུས་བཤད་པ་ཅིན་བཤད་ཡང་མི་ཚར་བས་ལགས། ང་བཅས་ཀྱིས་སྦྱང་པ་ཅིན་སྦྱང་ཡང་མི་ཚུགས་པས། ཏེ་གནམ་མེད་ས་མེད་ཀྱི་བསམ་གྱིས་མི་ཁྱབ་པ་ཅིག་ཨིན་པས། ཨིན་ཏེ་གི་འབད་ས་ཅི་རུང་དེ་ཚུ་ག་ར་ཚུར་མདོར་བསྡུས་ཞིནམ་ལས་ཚུར་བསྡུས་ཞིནམ་ལས་གོ་བདེ་ཏོག་ཏོ་སྦེ་བཟོ་ཞིནམ་ལས་ཏེ་ན་བུ་ལུ་ཏེ་དུམ་གྲ་ཅིག་ཕུལ་ནི་གི་ཏེ་མནོ་བསམ་དེ་སྦེ་ཡོད་ཟེར་དེ་སྦེ་ཞུ་ནི་ལགས། ད་ང་གིས་རྗེ་བཙུན་སྒྲོལ་མ་གི་ལོ་རྒྱུས་འདི་ཏེ་མར་ཞུ་ནི་གི་དོན་ལུ་ང་གིས་དོན་ཚན་10་དེ་ཅིག་བཟོ་བཞག་ཡི་ཟེར་ཞུ་ནི་ལགས། ཏེ་ན་བུ་གི་དོན་ལུ་སྦེ་ཏེ་ང་གིས་རྗེ་བཙུན་སྒྲོལ་མ་གི་ལོ་རྒྱུས་འདི་དོན་ཚན་10་ལུ་ཏེ་ཕར་ཕྱེ་ཞིནམ་ལས་ཏེ་དོན་ཚན་རེ་རེ་སྦེ་ཏེ་མར་གོ་བདེ་ཏོག་ཏོ་སྦེ་བཟོ་ཞིནམ་ལས་ཕུལ་ནི་གི་མནོ་བསམ་དེ་སྦེ་བཏང་ཡི་ཟེར་ཞུ་ནི་ལགས། ད་དེ་ཡང་ཧེ་མ་ར་དང་པ་ར་ཏེ་ད་དོན་ཚན་10་ཡོད་པའི་གི་གྲས་ལས་དོན་ཚན་དང་པོ་དེ་ག་ཅི་སྨོ་ཟེར་བ་ཅིན་ཏེ་རྗེ་བཙུན་སྒྲོལ་མ་སངས་མ་རྒྱས་པའི་གི་ཧེ་མ་ལུ་ད་ནང་པ་སངས་རྒྱས་ཀྱི་བསྟན་པ་ལུ་ཡར་ཞུགས་ཐངས་ཟེར་ན་ཡང་འདྲ། ཐེག་པ་ཆེན་པོ་གི་ཆོས་ལུ་ཡར་ཞུགས་ཐངས་ཟེར་ན་ཡང་འདྲ། རྫོགས་པའི་སངས་རྒྱས་བཅོམ་ལྡན་འདས་ཀྱི་གོ་འཕང་ལུ་ཐུགས་བསྐྱེད་ཚུལ་ཟེར་ན་ཡང་འདྲ། ད་ཨ་ནི་ཨིན་པས་ཟེར་ཞུ་ནི་ལགས། དང་པོ་བྱང་ཆུབ་མཆོག་ཏུ་ཐུགས་བསྐྱེད་ཐངས་ཟེར། དང་པོ་བྱང་ཆུབ་མཆོག་ཏུ་ཐུགས་བསྐྱེད་ཚུལ་ཟེར། ད་ང་བཅས་ནམ་རྒྱུན་དུ་སྐྱབས་འགྲོ་དང་སེམས་བསྐྱེད་ཟེར་ཡོད་མེན་ན་ལགས། ད་ཨ་ནི་གི་གྲས་ལས་སེམས་བསྐྱེད་འདི་ཨིན་པས། སེམས་བསྐྱེད་ཀྱི་ནང་ན་ལས་ཡང་ད་ཐེག་པ་ཆེན་པོ་གི་སེམས་བསྐྱེད་ཀྱི་སྐོར་འདི་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་རྗེ་བཙུན་སྒྲོལ་མ་ཧེ་མ་ར་ད་རྫོགས་པའི་སངས་རྒྱས་བྱང་ཆུབ་ཀྱི་ངོ་བོ་ལུ་ཏེ་ཐུགས་ག་དེ་སྦེ་བསྐྱེད་ནུག་ག་ད་དེ་གི་སྐོར་འདི་དང་པ་མར་ཞུ་ནི་ཨིན་ཟེར་ཞུ་དོ་ལགས། དེ་ཡང་ག་དེ་སྨོ་ཟེར་བ་ཅིན་ང་བཅས་ར་རྫོགས་པའི་སངས་རྒྱས་བཅོམ་ལྡན་འདས་དེ་ཚུ་ལུ་སྐུ་གསུང་ཐུགས་ཡོན་ཏན་ཕྲིན་ལས་ཟེར་ཏེ་དེ་སྦེ་བརྩི་ནི་ཡོད་ཟེར་ཞུ་ནི། ཏེ་ག་ར་གིས་མཁྱེན་ལགས། དཔེ་བཟུམ་ཅིག་འབད་བ་ཅིན་ང་བཅས་མི་གཅིག་ལུ་ཡང་ལུས་ངག་ཡིད་གསུམ་ཟེར་ཡོད་དོ་བཟུམ་སྦེ་ད་སངས་རྒྱས་བཅོམ་ལྡན་འདས་དེ་ཚུ་དང་བྱང་ཆུབ་སེམས་དཔའ་དེ་ཚུ་ལུ་སྐུ་གསུང་ཐུགས་ཡོན་ཏན་ཕྲིན་ལས་ཟེར་དེ་སྦེ་བརྩི་སྲོལ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་རྗེ་བཙུན་སྒྲོལ་མ་འདི་ད་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱི་སྐུ་གསུང་ཐུགས་ཡོན་ཏན་ཕྲིན་ལས་ཟེར་ཡོད་པའི་གི་གྲས་ལས་ག་ཅི་སྨོ་ཟེར་བ་ཅིན་ཕྲིན་ལས་ཨིན་ཟེར་ཞུ་ནི་ལགས། ཕྲིན་ལས་ཀྱི་ངོ་བོར་གྱུར་པའི་གི་ལྷ་མོ་ཅིག་ཨིན་ཟེར་ཞུ་ནི་ལགས། རྗེ་བཙུན་སྒྲོལ་མ་འདི་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱི་སྐུ་གསུང་ཐུགས་ཡོན་ཏན་ཕྲིན་ལས་ཟེར་འབདཝ་ད་ལུ་ཏེ་ཕྲིན་ལས་འདི་ཨིན་ཟེར་ཞུ་ནི་ལགས། ད་ཕྲིན་ལས་ཀྱི་ངོ་བོ་སྦེ་ནང་ན་ལུ་ཕྲིན་ལས་ཀྱི་ངོ་བོ་ཕྱིའི་རྣམ་པ་ལུ་ཏེ་ད་ཞལ་ཕྱག་མཚན་མ་ཅན་གྱི་ལྷའི་རྣམ་པར་ཤར་བའི་གི་ལྷ་མོ་ཅིག་ཏེ་དེ་སྦེ་ཨིན་ཟེར་ཞུ་ནི་ལགས། ད་ངོ་མ་འདི་སངས་རྒྱས་བཅོམ་ལྡན་འདས་ཀྱི་ཕྲིན་ལས་ཀྱི་ངོ་བོ་ཕྲིན་ལས་ཀྱི་རང་གཟུགས་ཅིག་ཨིན། ཨིན་ཏེ་གི་འབད་སོ་ཕྱིའི་རྣམ་པ་ལུ་ཏེ་ང་བཅས་ར་སེམས་ཅན་ཐམས་ཅད་ཀྱི་དོན་དུ་ལུ་འབད་ཞིནམ་ལས་བུམོ་ཅིག་གི་རྣམ་པར་ཤར་ལྷ་མོ་ཅིག་གི་རྣམ་པར་ལུ་ཤར་བའི་གི་ལྷ་ཅིག་ཨིན་ཟེར་དེ་སྦེ་ཞུ་ནི་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་རྗེ་བཙུན་སྒྲོལ་མ་འདི་ད་འཁྲུངས་པའི་གི་ལོ་རྒྱུས་འདི་ཚུ་ག་དེ་སྦེ་སྨོ་ཟེར་ད་ཚུར་མདོར་བསྡུས་ཏེ་སྦེ་ཞུ་བ་ཅིན་ལགས། ད་ཧེ་མ་བསྐལ་པ་གྲངས་མེད་བསྐལ་པ་གྲངས་མེད་མེད་པའི་བར་དུ་ད་བསམ་གྱིས་མི་ཁྱབ་པའི་གི་སྔ་རོལ་ན་ད་བསྐལ་པ་ཐོག་མ་མེད་པའི་གི་དུས་ཅིག་ནང་ལུ་འཇིག་རྟེན་གྱི་ཁམས་འཇིག་རྟེན་གྱི་ཁམས་སྣ་ཚོགས་པའི་གི་འོད་ཅེས་བྱ་བ་ཟེར་མི་ཅིག་ཏེ་འོད་ཅེས་ཟེར་མི་ཅིག་ཏེ་དེ་སྦེ་བྱུང་ནུག་ཟེར་ཞུ་ནི་ལགས། འཇིག་རྟེན་གྱི་ཁམས་སྣ་ཚོགས་པའི་གི་འོད་ཟེར་མི་ཅིག་ཏེ་དེ་སྦེ་བྱུང་ནུག་ཟེར་ཞུ་ནི་ལགས། དེའི་སྐབས་སུ་ལུ་སྟོན་པ་སངས་རྒྱས་བཅོམ་ལྡན་འདས་ག་བྱོན་ནུག་ཟེར་བ་ཅིན་དེ་བཞིན་གཤེགས་པ་རྔ་སྒྲ་ཟེར་མི་དེ་ཏེ་དེ་སྦེ་བྱོན་གནང་ནུག་ཟེར་ཞུ་ནི་ལགས། ཏེ་དེ་བཞིན་གཤེགས་པ་རྔ་སྒྲ་དེ་བྱོན་ཞིནམ་ལས་ཏེ་ཨ་ནི་འཇིག་རྟེན་གྱི་ཁམས་འདི་ནང་ལུ་ལགས། འཇིག་རྟེན་གྱི་ཁམས་སྣ་ཚོགས་པའི་གི་འོད་ཅེས་ཟེར་མི་གི་འདི་ནང་ལུ་ད་སངས་རྒྱས་བཅོམ་ལྡན་འདས་དེ་བཞིན་གཤེགས་པ་རྔ་སྒྲ་བྱོན་ཞིནམ་ལས་དེ་ལས་ཆོས་སྡེ་པའི་གི་མི་སེར་དེ་ཚུ་ལུ་ཆོས་ཀྱི་འཁོར་ལོ་རྣམ་པར་བསྐོར། དེ་ལས་འཁོར་ཉན་ཐོས་དང་དགེ་འདུན་བྱང་ཆུབ་སེམས་དཔའ་འཁོར་དང་བཅས་པ་ལུ་ཏེ་ཨ་ནི་སྦེ་མཛད་པ་འཕྲིན་ལས་ཏེ་བསྐྱངས་ཏེ་གི་སྦེ་བཞུགས་པའི་གི་སྐབས་སུ་ཏེ་ཨ་ནི་འཇིག་རྟེན་གྱི་ཁམས་འདི་ནང་ལུ་རྒྱལ་པོ་ཅིག་རྒྱལ་པོ་ཅིག་ལུ་སྲས་མོ་ཅིག་ཏེ་དེ་སྦེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་རྒྱལ་པོ་གི་སྲས་མོ་གི་མིང་འདི་ལུ་ཡེ་ཤེས་ཟླ་བ་ཟེར། སྲས་མོ་ཡེ་ཤེས་ཟླ་བ་ཟེར་དེ་སྦེ་ཞུཝ་མས་ཟེར་ཞུ་ནི་ལགས། ཏེ་ཨ་ནི་སྲས་མོ་ཡེ་ཤེས་ཟླ་བ་མོ་ར་ཏེ་དེ་བཞིན་གཤེགས་པ་རྔ་སྒྲ་གིས་ཆོས་ཀྱི་འཁོར་ལོ་བསྐོར་ཏེ་གི་བཞུགས་པའི་གི་སྐབས་སུ་ཏེ་མོ་ར་འཁྲུངས་པ་ལུ་བརྟེན་ཏེ་ དེ་ལས་མོ་ར་རིམ་པ་བཞིན་དུ་སྦེ་ལོ་ན་ཚོད་ཡར་སོངམ་ད་ལུ་ཏེ་དེ་བཞིན་གཤེགས་པ་རྔ་སྒྲ་ཁོ་ར་དང་དེ་བཟུམ་སྦེ་དེ་བཞིན་གཤེགས་པའི་རྔ་སྒྲ་གི་དམ་པའི་གི་ཆོས་བསྟན་པ་དང་དེ་བཟུམ་སྦེ་དེ་བཞིན་གཤེགས་པ་རྔ་སྒྲ་གི་འཁོར་ཉན་ཐོས་བྱང་ཆུབ་སེམས་དཔའ་དེ་ཚུ་ལུ་ཏེ་ད་དད་པ་བསམ་གྱིས་མི་ཁྱབ་པ་ཅིག་སྐྱེས་ཞིནམ་ལས་དེ་ལས་ཁོང་ཚུ་ལུ་ཡང་མཆོད་པ་ད་བསམ་གྱིས་མི་ཁྱབ་པ་ཅིག་ཏེ་དེ་སྦེ་ཕུལ་ནུག་ཟེར་དེ་སྦེ་ཞུ་ནི་ལགས། ད་ཨ་ནི་བཟུམ་གྱི་མཆོད་པ་ལོ་བྱེ་བ་སྟོང་ཕྲག་གི་བར་དུ་ལུ། དེ་ཡང་མཆོད་པ་དེ་ཕུལཝ་ད་ལུ་ལོ་གཅིག་གཉིས་ཞག་གཅིག་གཉིས་མེན་པར་འབད་ཞིནམ་ལས་ལོ་བྱེ་བ་བརྒྱ་སྟོང་གི་བར་དུ་ལུ་ཏེ་མཆོད་པ་ཕུལ་ཞིནམ་ལས་མཐའ་མའི་མཐའ་དོན་དུ་ལུ་ཏེ་བྱང་ཆུབ་མཆོག་ཏུ་སེམས་བསྐྱེད་ནུག་ཟེར་ཞུ་ནི་ལགས། ད་བྱང་ཆུབ་མཆོག་ཏུ་སེམས་བསྐྱེད་ཟེརཝ་ད་ལུ་ད་ང་ཡང་སེམས་ཅན་ཐམས་ཅད་ཀྱི་དོན་དུ་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་པར་བྱའོ་སྙམ་པའི་གི་བསམ་པ་དེ་ད་ཨ་ནི་གི་སྐབས་སུ་ལུ་ཏེ་དེ་སྦེ་བསྐྱེད་གནང་ནུག་ཟེར་ཞུ་ནི་ལགས། ད་ཨ་ནེམ་ཅིག་གིས་ད་སྲས་མོ་ཡེ་ཤེས་ཟླ་བ་རྗེ་བཙུན་སྒྲོལ་མ་ཐོག་མ་བྱང་ཆུབ་མཆོག་ཏུ་ལུ་སེམས་བསྐྱེད་ཐངས་ཐོག་མར་བྱང་ཆུབ་མཆོག་ཏུ་ཐུགས་བསྐྱེད་ཐངས་ཀྱི་ལོ་རྒྱུས་དེ་ཏེ་མདོར་བསྡུས་ཏེ་ཞུ་བ་ཅིན་ཏེ་དེ་སྦེ་ཨིན་པས་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ། ད་ད་རིས་ད་དོན་ཚན་10་ཡོད་པའི་གི་གྲས་ལས་ད་དང་པོ་དེ་ཞུ་ཚར་ཡི། ཏེ་གཉིས་པམ་དེ་ཏེ་བདུན་ཕྲག་ཤུལ་མ་ལས་རིམ་པ་བཞིན་དུ་སྦེ་ཕུལ་ནི་གི་རེ་བ་ཨིན། ཏེ་གཟིགས་ཏེ་ར་བཞུགས་གནང་ཟེར་ཞུ་ནི་དང་འབྲེལ་ཏེ་གློག་བརྙན་ཐུང་ཀུ་དེ་ད་ཅི་ཞུ་དོ་བཟུམ་སྦེ་ཏེ་ཕར་དང་ཚུར་བཀྲམ་སྤེལ་མཛད་དེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་འབྲེལ་ཏེ་བདུན་ཕྲག་ཤུལ་མ་མཇལ་འོང་ཟེར་ཞུ་ནི་ལགས། བཀའ་དྲིན་ཆེ།